ཡ་ལགས་སོ། ད་ད་ཅི་གི་ནང་ད་བདག་བསྐྱེད་མཇུག་བསྡུ་ནི་འབདཝ་ད་ཨ་ཙི་ཙི་ཤོང་མ་ཚུགས་པས་ལགས། ད་ད་ལྟོ་གི་འདི་ཨ་ཙི་ཙི་ར་ཨིན། ད་ཨ་ནི་གི་ད་བསླབ་པའི་ཚུལ་དུ་དང་དམིགས་པ་རིམ་པ་གསུམ་སྦེ་འདུག་སྨོ་ལགས། འོད་ཟེར་སྤྲོ་བསྡུ་གི་དམིགས་པ་ལུ་ཏེ་གཙོ་བོ་འདི་ཨ་ནི་ར་འབད་དགོ་ཟེར། ད་ཨ་ནི་ལུ་ཏེ་ད་ང་བཅས་ར་གིས་ཨོམ་ཉལ་ཨ་ཙི་ཙི་ཡུན་རིང་འདི་གིས་ཏེ་འབད་མ་ཚུགས་པ་ཅིན་ཏེ་ད་ལས་རང་གི་རང་ཉིད་འཕགས་པ་ཏེ་ཐུགས་རྗེ་ཆེན་པོ་གསལ་བའི་གི་སྙིང་ག་ཟླ་བ་ལུ་ཏེ་ད་ཡི་གུ་ཧྲཱིཿ་དཀར་པོ་ཅིག་གསལ་བཏབ་སྟེ་ཡོདཔ་སྨོ། ཨ་ནི་ཧྲཱིཿ་གི་མཐའ་ལུ་དེ་ལས་སྔགས་ཕྲེང་བཀོད་ལ་ཟེར། ཏེ་ད་འབད་ཚུགས་པ་ཅིན་གཟུངས་རིང་འབད་མ་ཚུགས་པ་ཅིན་གཟུངས་ཐུང་ཨོམ་ཏེ་ཡར་ཐ་ཨོམ་དྷ་ར་དྷ་ར་དི་རི་དི་རི་བཀོད་ལ་གཟུངས་སྔགས་བསྐོར་བའི་ཚུལ་དུ་བཟླ་བའམ་ཟེར་ཨིན་མས། གཟུངས་སྔགས། དེ་ལས་ཡང་ན་ཟེར་ད་དེ་ཏེ་ད་ག་ཅི་ར་དེ་འབད་དགོ་ལས་ཏེ་ན་འབད་མ་ཚུགས་པ་ཅིན་དེ་ལས་ཡང་ན་ཁྲིད་ཁྲིད་སྐབས་སུ་དེ་ལས་ཏེ་རང་གི་ཏེ་ཁ་ཡི་གི་མམ་ཆུ་འདི་དེ་ལས་ལེབ་ཤིང་གི་ཏེ་དཔེ་ཆ་གི་ལེབ་ཤིང་གི་རྣམ་པ་ཏེ་དེ་ཕར་ཤེལ་ལྟར་དུ་དྭངས་པ་སྦེ་གསལ་བཏབ་ཞིནམ་ལས་ཨ་ནི་གུ་ལུ་གཟུངས་སྔགས་འདི་ཚུ་དབུ་གཡོན་དུ་བསྟན་ཟེར། གཟུངས་སྔགས་འདི་མགུ་ཡར་དྲངས་ཏེ་མགུ་ཏོ་ཕར་གཡོན་ཁ་ཐུག་སྟོན་ཞིནམ་ལས་དེ་ལས་གཡོན་ཁ་ཐུག་སྟོན། གསེར་གྱི་ཁ་དོག་ལྟ་བུ་ཟེར། ཏེ་ཁ་དོག་འདི་གསེར་གྱི་ཁ་དོག་ལྟ་བུ་འབད་ཞིནམ་ལས་ཏེ་ཡར་ཐ་ཨོམ་དྷ་ར་དྷ་ར་དི་རི་དི་རི་དུ་རུ་དུ་རུ་ཟེར་སྨོ། ད་ཨ་ནི་དམིགས་པ་བསླབ་པའི་གི་ཚུལ་གྱིས་ང་བཅས་ཀྱིས་ཨ་ནི་ཡི་གུ་ལྷག་དོ་བཟུམ་སྦེ་ད་ཨ་ནི་སྦེ་ཚུལ་དུ་བཏང་སྟེ་འབད་རུང་བཏུབ་གསུངས་མས། ཏེ་ཨ་ནི་ལས་ཏེ་བཟླས་པ་གྲུབ་ཞིནམ་ལས་ཏེ་དེ་ལས་ཏེ་ད་ཅི་རུང་བླ་མ་གིས་གསུངས་ཏེ་སྨོ། མར་ལས་སྟོང་འཇུག་བསྐུལ་ནི་མེད་ཟེར། ཏེ་ཕྲང་ཕྲང་ཨོམ་པདྨ་ས་ཏྭ་ས་མ་ཡ་མ་ནུ་པཱ་ལ་ཡ་ཟེར་ཏེ་པདྨའི་གི་ཡིག་བརྒྱ་བརྗོད་དེ་གིས་སྦེ་ད་ཨ་ནི་སྦེ་བཞག་ནི་ཨིན་པས་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་ཏེ་ད་གཙོ་བོ་འདི་ཏེ་ད་ལྟོ་ཡར་ལས་མར་གྱི་བདག་བསྐྱེད་འདི་ཨིན་ལགས། ད་བདག་བསྐྱེད་འདི་གི་སྐབས་ལུ་ད་ང་བཅས་ར་རང་ཉིད་ལྷ་ར་གསལ་དགོཔ་འདི་ཁག་ཆེ། ཏེ་རང་ཉིད་ལྷ་ར་གསལ། ཏེ་ལྷ་ར་གསལ་འབད་ཞིནམ་ལས་ཏེ་མར་རིམ་པ་བཞིན་དུ་ཏེ་ད་སེམས་དཔའ་སུམ་བརྩེགས་འདི་ངོ་ཤེས་དགོ་ལགས། བདག་དམ་ཚིག་སེམས་དཔའ། དམ་ཚིག་སེམས་དཔའ་གི་ཐུགས་ཀ་ལུ་ཏེ་ད་ཡེ་ཤེས་སེམས་དཔའ། ཡེ་ཤེས་སེམས་དཔའ་གི་ཐུགས་ཀ་ལུ་ཏིང་འཛིན་སེམས་དཔའ་ཟེར། ཨ་ནི་སེམས་དཔའ་སུམ་བརྩེགས་འདི་ང་བཅས་ར་བསྐྱེད་རིམ་གྱི་སྐབས་འདི་ལུ་བསྐྱེད་རིམ་གྱི་དམིགས་པ་ནང་ལུ་ཁག་ཆེ་ཤོས་ཅིག་ད་ཨ་ནི་སེམས་དཔའ་སུམ་བརྩེགས་འདི་སྦེ་བརྩི། ད་ཨ་ནི་གི་ཤུལ་ཤུལ་ལུ་ང་བཅས་ར་ལྷ་འདི་སྒྲུབ་ནི་གི་ཏེ་སྙིང་པོ་ངོ་མ་འདི་ཡར་ལས་མར་གྱི་འདི་ཏེ་མངོན་རྟོགས་ཀྱི་ཆོ་ག་འདི་ང་བཅས་ར་ལྷ་གསལ་ནི་གི་གསལ་བཏབ་ནི་གི་གསལ་འདེབས་པའི་གི་ཏེ་ད་ཆེད་དུ་ཙམ་ཅིག་མ་གཏོགས་ཅིག་པོ་ཏེ་སྒྲུབ་ཐབས་ངོ་མ་མེན་པ། སྒྲུབ་ཐབས་ལྷ་དང་གཅིག་ཁར་སྒྲུབ་ནི་སྒྲུབ་ཐབས་ངོ་མ་འདི་ཏེ་ཨ་ནི་ད་ལྟོ་ང་བཅས་ར་ཏེ་བསྙེན་པ་ཉེ་བ་བསྙེན་པ་དང་སྒྲུབ་པ་སྒྲུབ་པ་ཆེན་པོ་སྟེ་ཟེར་ཏེ་གསུངམ་ད་ལུ་ཨ་ནི་བསྙེན་པ་དང་ཉེ་བསྙེན་འདི་ཏེ་ལྷ་ཡི་གི་ཏེ་གཟུངས་སྔགས་འདི་ཚུ་བཟླ་ནི་འདི་ཁག་ཆེ། ཨ་ནི་གི་སྐབས་འདི་ལུ་ཏེ་ད་འོད་ཟེར་སྤྲོ་བསྡུ་གི་དམིགས་པ་འདི་གནམ་མེད་ས་མེད་ཀྱི་ཁག་ཆེ་དྲགས་ཨིན་མས་ལགས། འོད་ཟེར་སྤྲོ་བསྡུ་གི་དམིགས་པ་འདི་ལུ་ཏེ་ཡང་ནས་ཡང་དུ་ཏེ་གོམས་ཆ་འབད་དེ་གིས་སྦེ་ད་དེ་ང་གིས་འབད་མི་ཚུགས་པས་ཟེར། ཨའོ་དེ་ཚུ་འདི་ད་རུང་ཡ་དགོན་པ་ལས་མར་སྡོད་མི་གིས་ཏེ་ལོ་གསུམ་ཕྱོགས་གསུམ་བཅད་དེ་ཨ་ནི་སྦེ་འབད་མི་ཚུ་གིས་འབད་ནི་གི་ལཱ་མས་ཟེར་བཞག་ནི་མི་འོང་ལགས། ཏེ་ད་དེ་ཏེ་འབད་ཚུགས་མི་ཚུགས་འདི་ཏེ་རང་གི་སྙིང་སྟོབས་ལུ་རག་ལས། བརྩོན་པ་ལུ་རག་ལས། ཏེ་ད་མ་ཤེས་མི་ཅིག་ཤེས་ནི་གི་ཆེད་དུ་ལུ་ལྷབ་དགོཔ་མ་གཏོགས་ཅིག་པོ་ཏེ་ཆ་མཉམ་ར་ཏེ་ཤེས་པ་ཅིན་འདི་ལྷབ་དགོ་པས་མིན་འདུག་སྨོ། ད་ཨ་ནི་སྦེ་འབདཝ་ད་ལུ་ཨ་ནི་འདི་ཚུ་ལུ་ཏེ་རང་གིས་ཏེ་ད་འབད་འབད་བ་ཅིན་ཏེ་ཉིནམ་གཅིག་དང་གཉིས་ཀྱི་བསྙེན་པ་སྦྱང་མ་ཚུགས་ཚུགས་འབད་ས་ཅིག་རུང་ཏེ་ད་ང་བཅས་ར་ཏེ་ད་གནམ་མེད་ས་མེད་ཀྱི་ཕན་ཡོན་བསམ་གྱིས་མི་ཁྱབ་པ་ཨིན་ལགས། དེ་མ་ཡིན་པའི་གི་ཏེ་སྣང་བ་གང་ཤར་གྱི་ཏེ་ད་བསྙེན་པ་སྦྱང་སྟེ་གི་མ་ཎི་བགྱང་རུང་འཕགས་པ་སྤྱན་རས་གཟིགས་ཀྱི་གཟུངས་སྔགས་བགྱང་རུང་ཏེ་ད་སྦྱང་སྦྱང་མའི་ཕན་ཡོན་ཅིག་ཡོད་ནི་མ་གཏོགས་ཅིག་པོ་གཞུང་ལས་བཤད་པའི་གི་རྟགས་དང་མཚན་མ་དངོས་ཉམས་རྨི་ལམ་ཟེར་ཏེ་འཕགས་པ་11ཞལ་དང་པ་ར་ཏེ་ང་བཅས་ར་རྨི་ལམ་ནང་ལུ་མཇལ། དེ་ལས་ཉམས་ནང་ལུ་མཇལ། དེ་ལས་དངོས་སུ་ཞལ་མཇལ་ཏེ་གི་སྦེ་དགེ་སློང་མ་དཔལ་མོ་ལྟ་བུ་སྦེ་འགྱོ་དགོ་པ་ཅིན་ད་ཨ་ནི་ཏེ་གཙོ་བོ་བདག་བསྐྱེད་ཏེ་བསྙེན་པ་འདི་ལུ་རག་ལས་ཟེར་ཞུ་ནི། ཏེ་མདུན་བསྐྱེད་ཟེར་བ་ལས་ཏེ་ང་བཅས་ར་མར་ཚོགས་བསགས་པའི་གི་ཡན་ལག་བཟུམ་ཅིག་སྦེ་ཨ་ནི་གཙོ་བོ་ང་བཅས་ར་ལྷ་སྒྲུབ་ནི་གི་སྒྲུབ་ཐབས་ག་ཏེ་ར་འབད་དེ་འབད་ས་ཅིག་རུང་ཏེ་ལྷ་འདི་བདག་བསྐྱེད་ཀྱི་སྒོ་ལས་སྦེ་སྒྲུབ་སྟེ་གི་སྦེ་ཏེ་ད་ཨ་ནི་སྦེ་ཏེ་ལྷ་ཡི་གི་ཞལ་གཟིགས་ནི་ཨིན་རུང་ལྷ་ཡི་གི་བྱིན་རླབས་འཇུག་ནི་ཨིན་རུང་ཏེ་བདག་བསྐྱེད་འདི་གནམ་མེད་ས་མེད་ཁག་ཆེ་དྲགས་སྦེ་བརྩིཝ་ཨིན་ལགས། ཏེ་བདག་ཉིད་ལྷ་ཡི་སྐུ་རུ་གསལ། རང་ཉིད་མ་དག་པའི་གི་སྣང་བ། ཏེ་ལྷ་ཡི་སྐུ་རུ་ག་ཅི་གསལ་བའི་སྒང་ལས་ཏེ་ཨ་ནི་གི་སྣང་བ་དེ་ལས་བརྟེན་ཏེ་ང་བཅས་ཀྱི་རྫས་བཅུད་ཀྱི་ཤ་ཁྲག་ཕུང་པོ་ལུ་བདག་དང་བདག་གི་འཛིན་པ། ང་དང་ང་ཡི་འཛིན་པ་ལ་སོགས་པའི་གི་འཛིན་པ་དེ་དག་ཐམས་ཅད་ཀྱང་ཏེ་རང་བཞིན་གྱིས་ཕར་ཆུང་རུ་ཆུང་རུ་འགྱོ། ཏེ་ལྷག་པར་དུ་ང་བཅས་ར་གསང་སྔགས་རྡོ་རྗེ་ཐེག་པ་ནང་ལུ་ཏེ་རང་ལུས་རྡོ་རྗེ་གི་དཀྱིལ་འཁོར་ཟེར་ཏེ་གདན་གསུམ་ཚང་བའི་དཀྱིལ་འཁོར་འདི་ཏེ་ད་ང་བཅས་ཀྱི་ལུས་འདི་ལུ་ཚང་སྟེ་ཡོད། ང་བཅས་ཀྱི་ལུས་འདི་ལྷ་ཡི་ངོ་བོ་གནས་པ་ལུ་གནས་པ་རྟག་ཏུ་སྦེ་གསལ་བཏབ་ཚུགས་པ་ཅིན་ཏེ་དེ་གིས་ཏེ་རང་གི་ཏེ་རང་རྒྱུད་ཀྱི་དྲི་མ་དག་པར་བྱེད་པའི་གི་གཉེན་པོ་དེ་བ་ལྷག་མིན་ནུག། དེ་མ་ཡིན་པའི་གི་ཕུང་པོ་འདི་ལུ་ཏེ་ང་བཅས་ར་བདག་ཏུ་འཛིན། བདག་མེད་པ་ལུ་བདག་ཏུ་འཛིན། མི་གཙང་བ་ལུ་གཙང་བ་འཛིན། མ་ལེགས་པ་ལུ་ལེགས་པ་འཛིན། ཕུང་པོ་འདི་ད་ས་དང་ནམ་གཅིག་གི་ཚེ་ཏེ་ས་དང་རྡོ་ཡི་གི་རང་བཞིན་ཨིན། ད་ལྟོ་ང་བཅས་ཀྱིས་ག་དེམ་ཅིག་ར་གཅེས་ཤིང་ཕངས། ཏེ་ད་བཞེས་སྒོ་ཞིམ་ཚད་ཅིག་ཁ་ལས་མར་བླུགས། གོ་ལ་ལེགས་ཚད་ཅིག་ང་བཅས་ཀྱི་གཟུགས་ཁར་གྱོན། སྨན་རིན་སྦོམ་རེ་སྦོམ་ཚད་ཅིག་སྤྲོད། ག་དེ་སྦེ་དབུར་རུང་དབུར། ལོ་ཡི་གི་དུས་ཚོད་དང་བསྟུན་མི་བ་ལས་ང་བཅས་ར་འབྱུང་བཞི་འཁྲུགས་པའི་གི་ན་ཚ། ལོ་འདི་ཡར་རྒས་འགྱོ་བའི་སྒང་ལས་ཏེ་ཧེ་མ་ཤ་འཇམ་ཞིང་མཉེན་ལ་ཏེ་ལང་ཚོ་དང་ལྡན་པ་འདི་ཏེ་ཡུདཔ་ཅིག་ལས་ཤ་ཡི་པགས་ཀོ་འདི་ཚུ་ཡང་ཏེ་གཉེར་མ་གིས་གང་། རུ་ཏོ་འདི་ཚུ་ཡང་ཏེ་སྤྱང་ཀུ་མེདཔ་ཐལ། མིག་ཏོ་འདི་ཚུ་ཡང་འགྲིབ། རྣམ་ཅོ་འདི་ཚུ་ཡང་འགག་སྟེ་གི་སྦེ་རྒ་ཡི་གྲོང་ཁྱེར་ནང་སླེབས། རྒ་ཡི་གྲོང་ཁྱེར་ནང་སླེབས་པའི་རིམ་པ་བཞིན་དུ་སྦེ་ཏེ་ཤི་ཡི་གི་ཁ་ལུ་འགྱོ་བའི་སྒང་ལས་ཏེ་ང་བཅས་ར་ད་ལྟོ་གཅེས་ཤིང་ཕངས་པ་སྦེ་གནམ་མེད་ས་མེད་ཀྱི་བདག་ཏུ་འཛིན་བཞག་པའི་གི་ལུས་འདི་ཏེ་ས་དང་རྡོ་སྦེ་ཏེ་ད་ནག་པོ་སྦེ་ཏེ་བཞག་ནི་མ་གཏོགས་ཅིག་པོ་དེ་ལས་ཏེ་ང་བཅས་ར་ཏེ་ལུས་འདི་ག་དེ་སྦེ་ཨིན་དགོ་རུང་ཨིན། ཏེ་འབག་ཐབས་མིན་ནུག་ཟེར་ཞུ་ནི། ཏེ་ད་རུང་བླམ་དགེ་བའི་བཤེས་གཉེན་གྲུབ་པ་ཐོབ་པའི་གི་གང་ཟག་དཔེར་ན་ལུ་གཏེར་སྟོན་པདྨ་གླིང་པ་ལོ། དེ་བཟུམ་སྦེ་ང་བཅས་ར་གི་བདག་ཆེན་བདག་ཅག་གི་སྐྱབས་མགོན་གོང་མ་དཔལ་འབྲུག་པ་རིན་པོ་ཆེ་ཏེ་ད་མཐུ་ཆེན་ངག་དབང་རྣམ་རྒྱལ། དེ་བཟུམ་སྦེ་ང་བཅས་རྩ་བའི་བླ་མ་དགེ་འདུན་རིན་ཆེན་བཟུམ་འབད་བ་ཅིན་ཏེ་སྐུ་ལུས་ཀྱིས་སེམས་ཅན་གྱི་འགྲོ་དོན་མཛད། ཏེ་སྨོ་ཏེ་སྐུ་གདུང་ཡིད་བཞིན་གྱི་ནོར་བུ་སྦེ་ཏེ་འགྲོ་བ་སེམས་ཅན་ཐམས་ཅད་ཀྱི་ཕྱག་གི་གནས་དང་མཆོད་པའི་རྟེན་སྦེ་བཞག་ཚུགས་པས་ལགས། ཏེ་རེ་རེ་གཉིས་གཉིས་ར་མས། དེ་མ་ཡིན་པའི་ང་བཅས་ར་ཡ་བླམ་ཨིན་དགོ་རུང་ཨིན། སྤྲུལ་སྐུ་ཨིན་དགོ་རུང་ཨིན། དཔོན་ཨིན་དགོ་རུང་ཨིན། གཡོག་པོ་ཨིན་དགོ་རུང་ཨིན། ག་ཅི་ཨིན་དགོ་རུང་ཨིན། ལུས་འདི་ཏེ་ད་ས་དང་རྡོ། ནམ་ཅིག་གི་ཚེ་ཏེ་དབུགས་འདི་ཆད་འགྱོ་བ་ལས་དལ་བ་གཉིས་པ་དར་དང་གོས་ཤུགས་ཀྱི་སྦུག་ལུ་ཡོད་མི་འདི་ད་ལྟོ་ར་དྲིམ་བཏགས་ཆི་འོང་ཟེར་རོགས་ཀྱིས་རྡོ་ཐག་གུ་བཀལ་ཨིན་མས། ཕྱི་ལས་གོ་ལ་མ་བཀབ་སྨ་རེ་ཟེར། ཏེ་ད་ར་ཏེ་འབུབ་བཏགས་ཆི་འོང་ཟེར། ཏེ་ཨ་ནི་བཟུམ་ཅིག་གུ་ལས་མར་ཏེ་ལྷོད་དེ་གི་མཇུག་འདི་ཏེ་ཨ་ནི་སྦེ་འདུག་འགྱོ་ནི་མ་གཏོགས་ཅིག་མེད་ཟེར་མས། ཧེ་མ་ཡང་ར་ཤི་ཡ་གི་ཏེ་རྒྱལཔོ་ཅིག་གི་གཏམ་རྒྱུད་འདུག་པ་སྨོ། རྒྱལཔོ་གནམ་མེད་ས་མེད་ཀྱི་ཕྱུགཔོ། ཁོ་སྡོད་པའི་གི་སྐབས་ལུ་དབང་ཚད་རྒྱུ་ཅ་ལ་ཕྱུགཔོ། ཏེ་ཨ་ནི་སྦེ་ཡོད། ཏེ་ཁོ་ཏེ་ཡུདཔ་ཅིག་ལས་ཏེ་ཤི་ཡི་ནད་ཀྱིས་བཏབ། ཏེ་ཤི་རནམ་ད་ལུ་ཏེ་ཁོ་གིས་ཁ་ཆེམས་འདི་ཏེ་ག་དེ་སྦེ་བཞག་ཅི་ཟེར་བ་ཅིན་ད་ང་ཏེ་ཤིཝ་ད་ལུ་ཨིན་ཅི་མིན་ཅི་ངེ་གི་རོ་འདི་ཏེ་ད་ཌོག་ཊར་སྨན་པ་འདི་ཚུ་གིས་འབག་འགྱོ་དགོ་ཟེར་དུར་ཁྲོད་ལུ་ཏེ་ཕར་སྐྱེལ་བར་འགྱོཝ་ད་ལུ་སྨོ། དེ་ལས་ཨ་ནི་རོ་འདི་ཕར་འགྱོ་སའི་གི་ལམ་བདའ་འདི་ཨ་ནི་རོ་འདི་ཕུངམ་འདི་འབག་སའི་གི་ལམ་བདའ་འདི་ངེ་གི་ནཱ་བང་མཛོད་ནང་ཡོད་མི་གི་གསེར་དང་དངུལ་འདི་ཚུ་ཆ་མཉམ་ལམ་བདའ་བླུག་དགོ་ཟེར་ཨིན་མས། ངེ་གི་རོ་འདི་འབག་འགྱོཝ་ད་ལུ་ཨ་ནི་རོ་འདི་ཀོ་ཕིན་ཟེར་ཨ་ནི་རོ་སྒྲོམ་ནང་བཙུགས་འབག་དགོ་པས། ཨ་ནི་རོ་འདི་ནང་མར་ལགཔ་ཡ་ཅིག་ཏེ་ཨ་ནི་སྦེ་ཕྱི་བཏོན་སྦེ་སྦེ་ཏེ་ཨ་ནི་སྦེ་འབག་དགོ་ཟེར། ཏེ་ཝའི་ཏེ་འདི་ཏེ་ག་དེ་སྦེ་ཨིན་ན་ཟེར། ཏེ་དེ་སྦེ་འབདཝ་ད་ལུ་ཏེ་ད་ང་རྒྱལཔོ་ཨིན་ཟེར། ང་ལུ་རྒྱུ་ནོར་ལོངས་སྤྱོད་ཡོད་ཟེར་ཨིན་མས། ངེའི་གཟུགས་འདི་ལུ་གཅེས་ཤིང་ཕངས་པ་ཨ་ནི་སྦེ་ཨིན་རུང་ནམ་ཅིག་གི་ཚེ་ཤི་བའི་སྒང་ལས་ཏེ་ད་ང་རྒྱལ་པོའི་དབང་ཚད་ཡོད་པས་ཟེར། འཛམ་བུ་གླིང་ནང་གི་དྲུང་འཚོ་ཆ་མཉམ་ར་ཏེ་ངེའི་གདོང་ཁར་བཀལ་རུང་ང་ཤི་བའི་ལམ་ལས་བཀག་མི་ཚུགས་པས་ཟེར་སླབ་ནི་གི་ཆེད་དུ་ལུ་རོ་འདི་ཏེ་ཌོག་ཊར་སྨན་པ་འདི་ཚུ་གིས་འབག་དགོ་ཟེར། ལགཔ་ཡ་ཅིག་ཕྱི་ཁར་བཏོན་འགྱོ་དགོ་མི་འདི་ང་ད་ཨ་ནི་གི་རྒྱལ་ཁབ་འདི་དབང་ཡོད་རྒྱལཔོ་ང་ལུ་དབང་ཚད་ག་དེམ་ཅིག་ཡོད་རྒྱུ་ནོར་ག་དེམ་ཅིག་ཡོད་རུང་ང་ར་ཤིཝ་ད་ལུ་ལགཔ་སྟོངམ་སྦེ་འགྱོ་དོ་ཟེར་བའི་གི་ཚུལ་ཨིན་ཟེར། རྒྱུ་ནོར་ལོངས་སྤྱོད་གསེར་དང་དངུལ་འདི་ཚུ་མར་ལམ་ཁ་ལས་ཕར་བཀྲམ་དགོ་མི་འདི་ང་ར་ར་འགྱོ་དགོ་ལགས། ཨ་ནི་ས་དང་རྡོ་བཟུམ་ཅིག་ཁྱད་པར་ག་ནི་མེད་ཟེར་སླབ་ནི་གི་ཏེ་ཚུལ་ཨིན་ཟེར་མས་པ། ཨ་ནི་ད་ཅོག་ར་འཐད་ལགས། ང་བཅས་ད་རེས་ཏེ་མི་ཚེ་གསོན་པོ་སྦེ་སྡོད་ནི་གུ་ལུ་ཟ་མ་ལྷུང་འཐུང་མ་ལྷུང་ཡར་དཀོན་མཆོག་ལུ་མཆོད་པ་ཕུལ་མ་ལྷུང་མར་ངན་འགྲོ་ལུ་སྦྱིན་པ་བཏང་མ་ལྷུང་དེ་ལས་རང་གི་བུ་གཞི་ལུ་ཡང་ལེགས་ཤོམ་སྦེ་ཕུལ་མ་ལྷུང་ཐ་ན་རང་ཡང་ཏེ་ད་ཟ་མ་ལྷུང་འཐུང་མ་ལྷུང་མ་གནམ་མེད་ས་མེད་ཀྱི་ཨམ་ཙི་བསྡམས་ཏེ་ད་ཤི་འཐམ་རྐྱབ་སྟེ་གི་ཏེ་སྡོད་དེ་འབད་ས་ཅིག་རུང་ཏེ་རྒྱུ་དེ་ལས་བརྟེན་ཏེ་གི་མ་འོངས་པ་ན་རང་ཏེ་ཕྱི་མ་ཡི་དྭགས་ཀྱི་གནས་སུ་ལུ་སྐྱེ། དེ་ནང་ལུ་སྡུག་བསྔལ་དཔག་ཏུ་མེདཔ་ཅིག་མྱོང་དགོ་པས། ད་ལྟོ་རྒྱུ་ནོར་ལོངས་སྤྱོད་དང་གཏམ་དང་སྙན་གྲགས་དེ་སྒྲུབ་པའི་ཆེད་དུ་ལུ་སྡིག་པ་རྣམ་པ་སྣ་ཚོགས་ཅིག་བསག་དགོ་ལགས། རོགས་ཀྱི་མགུ་སྐོར་རྐྱབ་དགོ། རོགས་ཀྱི་སེམས་བསད་དགོ། ཤོབ་རྐྱབ་དགོ། ག་ནི་རྒྱུ་ནོར་ལོངས་སྤྱོད་ཟེར་མི་འདི་ཏེ་གནམ་ཁ་ལས་མར་ཆརཔ་བཟུམ་སྦེ་རྐྱབ་ནི་མེད། ས་ཁ་ལས་རྩྭ་བཟུམ་སྦེ་སྐྱེ་ནི་མེད། ཏེ་ད་ཨིན་ཅི་མིན་ཅི་རྒྱུ་ནོར་ལོངས་སྤྱོད་སྦོམ་ཐོབ་ནི་གི་དོན་དག་ལུ་ཏེ་ཅིག་འབད་དགོ་ལགས། ཏེ་ཅིག་འབད་དེ་འབད་དགོ་ལགས། ཏེ་ཡང་ན་མགུ་སྐོར་རྐྱབ་དགོ། ཡང་ན་ཤོབ་རྐྱབ་དགོ། ཡང་ན་བཙན་དབང་གི་ཐོག་ལས་ཏེ་ཤུགས་བསྐྱེད་དེ་གི་འབད་དགོ། ཏེ་ཐ་ན་ཏེ་ད་རང་བཟུམ་ཅིག་ད་ཟ་ནི་འཐུང་ནི་ལངམ་ཅིག་གི་འདོད་པ་ཆོག་ཤེས་སྦེ་སྡོད་པ་ཅིན་འདི་ཏེ་དེ་སྦེ་འབད་དགོ་པས་མིན་ནུག་སྨོ། ཏེ་རང་དང་བསྟུན་ཏེ་མི་གི་ལཱ་ཅིག་འབད། དེ་གི་གླ་ཅིག་བཏགས། གླ་དེ་གིས་རང་གི་གཟུགས་ཁ་གི་གོ་ལ་ཅིག་གྱོན། ཕོཝ་འགྲང་མི་བཞེས་སྒོ་ཅིག་ཟ་སྦེ་སྡོད་པས་བཏུབ་པས། དེ་ནི་ང་བཅས་ཀྱི་མིའི་འདོད་པ་གིས་དེ་སྦེ་མི་བཏུབ། རོགས་ཏེ་ཁྱིམ་ཚང་གླང་རྨོ་ན་རང་ཡང་གླང་རྨོ་ཟེར་སླབ་པའི་སྒང་ལས་ཏེ་རང་དང་འདྲ་འདྲ་གི་ཆ་རོགས་འདི་ཚུ་ཏེ་སྡོད་སྡོད་པའི་ནང་ལས་ཏེ་འབུར་འབུར་བཏང་ཡར་འབོ་བའི་སྒང་ལས་ཝའི་ཝའི་དེ་སྦེ་ད་འབདན་དེ་སྦེ་མེན་མས་ས། ཝའི་གཞན་ཁོ་དང་ང་ཅོག་ར་འཐད་དེ། ཏེ་ཧེ་མ་ཏེ་སློབ་གྲྭ་ནང་སྡོད་པ་ཏེ་ཁོ་ང་ལོ་ལྟབ་ཀྱིས་དྲག། ད་ལྟ་ཤིག་ཏེ་ཁོ་ཨ་ནི་སྦེ་ཨིན་མས་ཟེར་སྒང་ལས་ཏེ་ཨ་ནི་འདི་ཚུ་ང་བཅས་ར་ཏེ་འཇིག་རྟེན་ཚེ་འདི་གི་ཏེ་སྣང་བ་རྐྱངམ་ཅིག་ལུ་མནོ་བསམ་བཏང་། ད་ཨ་ནི་གུ་ལུ་ཏེ་ཞེན་པ་སྐྱེས་ཏེ་འགྱོ་དགོ་ལས་དེ་གི་ཆེད་དུ་ལུ་སྡིག་པ་རྣམ་པ་སྣ་ཚོགས་ཅིག་བསགས། ནམ་ཅིག་གི་ཚེ་ཏེ་ད་སྐྱེ་བའི་གི་ལམ་ལས་འོང་། ཤི་བའི་གི་ལམ་ལས་འདི་བདག་ཅག་གི་སྟོན་པ་ཤཱཀྱ་ཐུབ་པ་ཟེར་མི་འདི་ཏེ་ད་མཛད་པ་12་སྟོན། ཏེ་ཡུམ་སྒྱུ་མ་ལྷ་མཛེས་ཀྱི་ཁོང་ལས་མར་འཁྲུངས། ཏེ་ད་མུ་སྟེགས་ཀྱི་སྟོན་པ་སྡེ་དྲུག་ལ་སོགས་པ་རྩོད་པའི་གི་སྒོ་ནས་བཏུལ། ཏེ་ད་ཐམས་ཅད་མཁྱེན་པ་ཨིན་མས། ཁོང་ཡང་ཏེ་རྩྭ་མཆོག་གྲོང་ལུ་ སྐུ་གཟུགས་འདི་སྤང་བཞག་སྟེ་གི་སྦེ་མྱ་ངན་ལས་འདས་ཏེ་བྱོན་དགོ་ཟེར་མི་འདི་ཏེ་ནམ་ཅིག་གི་ཚེ་ཏེ་དེ་ལྟ་བུའི་གི་དེ་བཞིན་གཤེགས་པ་ཡང་ཏེ་དེའི་གི་ལམ་ལས་བྱོན་དགོ་པ་ཅིན་ཏེ་ང་བཅས་བཟུམ་འདི་ཏེ་དེའི་ལམ་ལས་ཅི་ནས་ཀྱང་ལོག་འགྱོ་དགོ་ཟེར་ལོ་རྒྱུས་མས་སྨོ། ད་ཨ་ནི་འབདཝ་ད་ལུ་ད་ཚུ་གསུམ་གསུམ་གྱི་ནང་འཁོད་ནང་ལུ་ཏེ་ང་བཅས་ར་རྒྱ་གར་འཕགས་པའི་ཡུལ་ལུ་འབད་བ་ཅིན་གྲུབ་ཐོབ་80ཟེར། འཛམ་གླིང་མཛེས་པའི་རྒྱན་དྲུག་མཆོག་གཉིས་ཟེར། འཕགས་པའི་གི་གནས་བརྟན་16ཟེར། དེ་བཟུམ་སྦེ་ཏེ་སྟོན་པ་བཅོམ་ལྡན་འདས་ཁོ་ར་ཉན་ཐོས་བྱེ་བ་ཕྲག་འབུམ་ཟེར། ཆ་མཉམ་ར་ལོ་རྒྱུས་ཅིག་ར་མས་ཏེ། ག་ར་ག་ཅི་ལས་བརྟེན་ཏེ་མེདཔ་སྨོ། ཨ་ནི་འཆི་བ་མི་རྟག་པ་ཟེར་མི་འདི་གིས་མས། དེ་ལས་ཡར་བོད་གངས་ཅན་གྱི་ལྗོངས་ནང་ལུ་སངས་རྒྱས་ཀྱི་བསྟན་པ་དར། ཆོས་རྒྱལ་སྲོང་བཙན་སྒམ་པོ་གི་སྐབས་ལས་སངས་རྒྱས་ཀྱི་བསྟན་པའི་གི་སྣང་བ་གསར་དུ་བཏོད། བོད་ཡི་གུ་མེད་པ་ལུ་ཡི་གུ་བཟོ། ཆོས་མེད་ས་ལུ་ཆོས་གསར་དུ་བཙུགས། དེ་ལས་རྒྱ་ནག་ལས་མར་ཏེ་ལྷ་ས་གི་ཇོ་བོ་ཡིད་བཞིན་ནོར་བུ་ཟེར་མི་རྒྱ་ནག་ལས་མར་སྤྱན་དྲངས། ཇོ་བོ་མུ་ཁྱུད་རྡོ་རྗེ་ཟེར་མི་འདི་བལ་པོ་ལས་ཡར་སྤྱན་དྲངས། བོད་ལུ་གནམ་མེད་ས་མེད་སངས་རྒྱས་ཀྱི་བསྟན་པ་ཏེ་གསར་དུ་བཙུགས། དེའི་གི་རྗེས་སུ་ལུ་ཏེ་ཆོས་རྒྱལ་ཁྲི་སྲོང་ལྡེ་བཙན་བྱོན། ཁོང་གིས་ཏེ་རྒྱ་གར་ནང་ལས་ཡར་མཁན་ཆེན་ཞི་བ་འཚོ། སློབ་དཔོན་པདྨ་འབྱུང་གནས། པཎ་ཆེན་བི་མ་མི་ཏྲ་ལ་སོགས་པ་གདན་འདྲེན་ཞུ། གསང་སྔགས་སྔ་འགྱུར་གྱི་ཆོས་སྐོར་མང་ཡང་མཛོད་ཅིག་དང་། བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་ཟེར་གནམ་མེད་ས་མེད་དབུ་རྩེ་རི་གསུམ་འདི་ཚུ་བཞེངས། ཨ་ནི་དེའི་རྗེས་སུ་ལུ་མངའ་བདག་ཁྲི་རལ་པ་ཅན་གྱི་སྐབས་ལུ་མངའ་ཐང་གནམ་མེད་ས་མེད་དགུང་ལས་ཡར། ཏེ་ཨ་ནི་སྦེ་འབད་དེ་ཨིན་པས། ཨིན་རུང་ད་རེས་ནངས་པ་བོད་ལུ་ཨ་ནི་སྦེ་བྱོན་ནུག་ཟེརཝ་མ་གཏོགས་ཅིག་པོ་ད་ག་ཅི་མིན་ནུག་མེན་ན། ཏེ་ག་ཅི་ལས་བརྟེན་ཏེ་སྨོ། ཆ་མཉམ་ར་ཨ་ནི་འཆི་བ་མི་རྟག་པ་ཟེར་མི་འདི་གིས་བཞག་མ་བཏུབ་པར་འཆི་བའི་གི་ཆོས་ལས་མ་འདསཔ་ལས་བརྟེན་ཏེ་གིས་སྦེ་ཏེ་དེ་སྦེ་འགྱོ་འགྱོཝ་ཨིན་པས་ལགས། དེ་བཟུམ་སྦེ་ང་བཅས་ཀྱི་འབྲུག་རྒྱལ་ཁབ་ནང་བཟུམ་ཅིག་འབད་ས་ཅིག་རུང་ཏེ་ད་ཧེ་མ་ལས་ཀྱི་ལོ་རྒྱུས་ཕར་བཞག། དེ་ལས་ཏེ་དུས་རབས་17པའི་སྐབས་ལུ་ཏེ་དཔལ་འབྲུག་པ་རིན་པོ་ཆེ་མཐུ་ཆེན་ཆོས་ཀྱི་རྒྱལ་པོ་ངག་དབང་རྣམ་རྒྱལ་བྱོན་ཡི་ཟེར། ཆོས་སྲིད་ལུགས་གཉིས་ཀྱི་བསྟན་པ་བཙུགས་ཅི་ཟེར། དེ་ལས་མར་ཏེ་སྡེ་སྲིད་ཁྲི་རབས་རིམ་བྱོན། དེ་བཟུམ་སྦེ་སྐྱབས་རྗེ་རྗེ་མཁན་ཁྲི་རབས། ད་ཨ་ནི་སྦེ་བྱོན། ཏེ་མཛད་པ་རྣམ་ཐར་འདི་ཚུ་བསྐྱངས། ཏེ་རྫོང་གཞིས་མང་ཡང་མཛོད་ཅིག་བཞེངས། གཙུག་ལག་ཁང་མང་ཡང་མཛོད་ཅིག་བཞེངས། ཨ་ནི་སྦེ་དར་ཞིང་རྒྱས་པར་མཛད་ནུག། དེ་ཚུ་ཡང་ཏེ་ད་ལྟོ་ང་བཅས་ཀྱི་མཚན་ཙམ་ཅིག་ར་མས་ལགས། སྐུ་འབག་བཞེངས་བཞེངསམ་རེ་མཇལ་ནི་འདུག། ཐང་ཀ་རེ་མཇལ་ནི་འདུག། རྣམ་ཐར་རེ་འདུག། དེ་འབདཝ་ད་ཁོང་ར་དངོས་སུ་མཇལ་ནི་མེད་མི་འདི་ག་ཅི་སྨོ། ཆ་མཉམ་ར་ཏེ་འཆི་བ་མི་རྟག་པ་དེ་ལས་མ་འདས་པར་དེའི་གི་ལམ་བདའ་སྟེ་གིས་བྱོན་བྱོནམ་ཨིན་པས་ཟེར། ད་ཨ་ནི་སྦེ་འབད་བ་ཅིན་ང་བཅས་བཟུམ་མའི་གི་འབུཔ་གྱོག་མོ་གི་སེམས་ཅན་དེ་བཟུམ་འདི་ཏེ་འཆི་བའི་གི་ལམ་ལས་མ་འགྱོ་བར་ཏེ་ལམ་སོ་སོ་གཞན་ཁ་ཅིག་ཁ་ལས་ཐོན་འགྱོ་ས་ག་ཏེ་ཡོདཔ་ཏེ་ཨིན་མས། ད་ཨ་ནི་འགྱོ་བའི་ཚེ་ན་ལུ་ཏེ་ད་ང་བཅས་ར་ནཱ་ས་ཡོད་རུང་ཁྱིམ་ཡོད་རུང་ག་རི་ཡོད་རུང་བིལ་ཌིང་ཡོད་རུང་ཏེ་ག་ཡང་འབག་ནི་མིན་ནུག་ཏེ་ཨིན་མས། ཏི་རུ་ཌོ་ལར་དུང་ཕྱུར་གྱི་བདག་པོ་འབད་རུང་ཏི་རུ་ཆ་མཉམ་ར་བེངཀ་ནང་བཞག་སྦེ་རང་རྐྱངམ་ཅིག་འགྱོ་ནི་མས། ག་རི་སྟོང་ཕྲག་ཁྲི་ཕྲག་སྦེ་རང་གི་སྒོ་ཁ་ལུ་སྦེ་ཡོད་རུང་དེ་ཆ་མཉམ་པརཀ་རྐྱབ་བཞག་སྦེ་རང་རྐྱངམ་ཅིག་རྐང་སྟོང་སྦེ་འགྱོ་དགོ་པས། ཁྱིམ་བིལ་ཌིང་བརྒྱ་དང་སྟོང་སྦེ་ཡོད་ས་ཅིག་རུང་རང་ཤིཝ་ད་མེ་བཏང་ས་དེ་དུར་ཁྲོད་གུ་ལུ་མར་ཏེ་ད་ཨ་མ་ལྕགས་ཀྱི་རྫམ་ཆུ་འདི་ནང་ཨིན་མས་མར། རང་གི་བིལ་ཌིང་ཐོག་དགུ་ཡོད་རུང་10 ཐམ་ཡོད་རུང་དེ་ནང་ལུ་མེ་བཏང་མི་ག་ཡང་མིན་ནུག། ད་ཨ་ནི་འབདཝ་ད་ཨ་ནི་གི་ཚེ་ཕན་མི་འདི་ག་ཅི་སྨོ། དམ་པའི་གི་ཆོས། དམ་པའི་གི་ཆོས་ནང་ལས་ལེ་ཤ་ཡོད་པའི་གི་ནང་ལས་ང་བཅས་ར་སྙིགས་མ་ལྔ་བདོ་གི་ཆོས་སྐད་འདི་འཕགས་པ་ཐུགས་རྗེ་ཆེན་པོ་གི་ཆོས་སྐད་འདི་ཨིན་མས། འཕགས་པ་ཐུགས་རྗེ་ཆེན་པོ་འདི་འགྲོ་བ་སྙིགས་མ་ལྔ་བདོ་གི་སེམས་ཅན་དེ་ཚུ་གི་ལྷ་སྐལ་ཨིནམ་ལས་བརྟེན་ཏེ་གིས་སྦེ་ཏེ་ད་ཁོ་གིས་ཏེ་ད་ད་ལྟོ་སྨྱུང་གནས་ཟེར་མི་འདི་ང་བཅས་ར་ཏེ་ད་ཅི་བླ་མ་ཁ་ཙ་ཁ་ཉིནམ་ལས་བླ་མ་གིས་གསུངས་དེ་སྨོ་ལོ་ཅིག་ར། སྨྱུང་གནས་ལས་བྱིན་རླབས་ཆེ་བའི་ཆོས་མེད་ཟེར། སྙིགས་མ་ལྔ་བདོ་ནང་དཀའཝ་སྤྱད་དགོ་ཟེར། ང་བཅས་ར་དཀའཝ་མ་སྤྱད་པ་ཅིན་འབྲས་བུ་མི་ཐོབ་ཟེར། ང་བཅས་ཀྱི་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཞལ་ལས་ཁ་ཁ་ཅོ་ཅོ་གི་ལས་ཀ་མ་བྱས་ན་ངག་དབང་ལྷན་ལྷན་གྱི་ཟས་མི་འོང་ཟེར་གསུངས་དོ་བཟུམ་སྦེ་ཏེ་ད་གྲུབ་པ་ཐོབ་པ་དང་བཅས་པ་ལུ་དཀའཝ་སྤྱད་དགོ་པས། ཏེ་སྨྱུང་གནས་ཟེར་མི་འདི་ཨའུ་ལཱ་ཁག་འདུག། ང་འདི་ཏེ་ང་གིས་འབད་མི་ཚུགས་པས་ཟེར། ཏེ་ད་ང་བཅས་ར་ཏེ་ད་ལ་ལུ་ཅིག་སྨན་ཟ་དགོ་པས། ལ་ལུ་གིས་དྲག་དྲག་གི་སྨྱུང་གནས་མ་སྲུང་ཟེར་སླབ་དེས་ཟེར་མི་ཚུ་ཆ་མཉམ་ར་ཆོས་ལུགས་བདུད་ཀྱི་བར་ཆད་ཟེར་མི་འདི་ཨ་ནི་མས་པ་ཏེ། ཆོས་ལུགས་བདུད་ཀྱི་བར་ཆད་ཟེར་མི་ཅིག་སོ་སོ་སྦེ་ཏེ་མགུ་ཏོ་གུ་རྭཝ་བཀལ་ཏེ་རྒྱུ་མ་བཏགས་སྦེ་འོང་མི་ག་ཨིན་མི་ཨ་ནི་འདི་ཚུ་ཆ་མཉམ་ར་ཆོས་ཀྱི་བར་ཆད་ཨིན་ཟེར་གསུངས་ཏེ། ད་ཨ་ནི་གསུངམ་བཞིན་དུ་སྦེ་ཏེ་ང་བཅས་ར་གི་སྨྱུང་གནས་སྲུང་མི་འདི་ཚུ་གིས་ཆོས་འདི་བྱིན་རླབས་ཀྱི་ཚན་ཁ་ག་དེམ་ཅིག་ཡོདཔ་ཨིན་ན། དེ་ཆ་ཅིག་སྲུང་ད་ས་ཅིག་རུང་རང་གི་བསྐལ་པ་བཞི་ཁྲི་གི་ཚོགས་རྫོགས་ནི་མས། ཚོགས་རྫོགས་ནི་མས། ངན་སོང་ལུ་སྐྱེ་ཡི་གི་སྐྱེ་སྒོ་གཅོད་ནི་མས། དེ་བ་ཁེབ་ས་ཆེཝ་ག་ནི་ཡང་མིན་ནུག་ཏེ། ང་གིས་ཉིནམ་གཅིག་ནང་ལུ་ཁེབ་ས་ཏི་རུ་ས་ཡ་བརྒྱ་སྦེ་ར་ཐོབ་ཅི་རུང་ར་ཏི་རུ་ས་ཡ་བརྒྱ་ཅིག་དེ་གིས་ཏེ་ཡར་སངས་རྒྱས་ཀྱི་གོ་འཕང་ལུ་ཡང་དེ་གིས་འགྱོ་མི་ཚུགས། མར་དམྱལ་བའི་གི་ངན་སོང་གི་སྐྱེ་སྒོ་ཡང་དེ་བཅད་མི་ཚུགས་པས་ཏེ། ཨིན་མས། མི་ཚེ་ག་ཅི་ལོ་ཟླཝ་གཅིག་ཁྲི་ཁ་གི་ལཱ་འབད་ད་འབད་ད་རེས་འབད་ང་གནམ་མེད་ས་མེད་ཀྱི་ཁེབ་ས་ཐོབ་ཅི་ཟེར་འབད་དེ་འབད་ས་ཅིག་རུང་ཏི་རུ་ས་ཡ་བརྒྱ་སྦེ་བརྒྱ་དང་སྟོང་སྦེ་ཐོབ་རུང་དེ་ག་ནི་ཡང་མེད། དེ་དེ་ཅིག་སྦེ་ར་སྒྱུ་མའི་གི་ནོར་ཨིན་ཟེར་ནི་འོང་། ཡར་ཅིག་སྤྲོད་མར་ཅིག་འགྲོ་སོང་བཏང་ཨ་ནི་སྦེ། ད་ང་བཅས་ར་གིས་རྩ་འགེངས་ཏེ་གིས་སྦེ་ཏེ་ཟླཝ་གཅིག་ནང་ལུ་སྨྱུང་གནས་ཆ་ཅིག་སྲུང་ད་པ་ཅིན་ཨ་ནི་གི་ཕན་ཡོན་འདི་ག་དེམ་ཅིག་སྨོ། བསྐལ་པ་བཞི་ཁྲི་གི་ཚོགས་རྫོགས་ནི་མས། ངན་སོང་གི་སྐྱེ་བ་གཅིག་བཀག་ནི་མས། ཚེ་ཕྱི་མ་ལུ་ཏེ་པོ་ཏ་ལ་ཡི་ཞིང་ཁམས་ནང་བདེ་བ་ཅན་གྱི་ཞིང་ཁམས་རང་གིས་གང་དུ་སྨོན་པའི་གི་གནས་འདི་ནང་སྐྱེ་ནི་མས། ཨ་ནི་འདི་ཚུ་ཁེ་ཕན་ལུ་མནོ་བསམ་བཏང་པ་ཅིན་ཏེ་སྨྱུང་གནས་ལས་བྱིན་རླབས་ཆེཝ་སྨྱུང་གནས་ལས་ཁེ་ཕན་ཆེཝ་ག་ནི་ཡང་མིན་ནུག་ཟེར་ཞུ་ནི། ཏེ་ཨིན་རུང་དེ་ཚུ་ཕན་ཡོན་གྱི་ཏེ་སྐོར་ལས་ཏེ་རུང་བླ་མ་གིས་མ་བཏུབ་བཏུབ་སྦེ་ར་གསུངས་ཏེ་ཏེ་དེ་འབད་ནི་འདི་གིས་ང་གིས་ལོགས་སུ་སྦེ་ཞུ་དགོཔ་མིན་ནུག་ལགས། ད་ཨ་ནི་ཡན་ཆད་ཀྱི་ཏེ་བདག་བསྐྱེད་འདི་ཨིན། ཏེ་ང་བཅས་ར་ལྟ་བུ་ན་བུ་ཏེ་འཕགས་པ་སྤྱན་རས་གཟིགས་སྒོམ་ནི་ཟེར་སླབ་ས་ཅི་རུང་འཕགས་པ་སྤྱན་རས་གཟིགས་སྒྲུབ་ནི་ཟེར་སླབ་ས་ཅི་རུང་གཙོ་བོ་འདི་ད་ཨ་ནི་བདག་བསྐྱེད་འདི་ཏེ་གཙོ་བོ་སྟོན་དགོ། ད་ཨ་ནི་བདག་བསྐྱེད་ཀྱི་གོ་བ་འདི་ཏེ་ལེགས་ཤོམ་སྦེ་ཏེ་ལེན་དགོཔ་ཁག་ཆེ་ཟེར་ཞུ་ནི། ཏེ་ད་རེས་ཀྱི་སྐབས་སུ་བབས་པའི་གི་ཆོས་མཚམས་འདི་ཨ་ནཱ་ཨིན་ཟེར་ཞུ་ནི་ལགས།